ལགས་སོ། ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་འདི་ཕུལཝ་དང་གཅིག་ཁར་ལུ་ཏེ་དང་པ་ར་བསོད་ནམས་སྟོབས་རྒྱས་ངེའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་གོ་སྐབས་ཕུལ་བཞིན་དུ་ར་ཏེ་ང་བཅས་རྒྱང་བསྒྲགས་ཁང་འདི་ནང་ལུ་ཏེ་གོ་སྐབས་ལེན་ཏེ་གི་སྦེ་ཏེ་འོང་མི་འདི་ག་སྨོ་ཟེར་བ་ཅིན་ཏེ་སྤུ་ན་ཁ་རྫོང་ཁག་ཏེ་འབབ་རྒེད་འོག་ནང་ལས་ཏེ་སྐྱེས་ལོ་43ལང་མི་ཏེ་ཀུན་ལེགས་དབང་ཕྱུག་ནཱ་འོང་སྟེ་གི་སྦེ་ཞུ་ནི་ལགས། ཏེ་དང་པ་ར་ནཱ་ཀུན་ལེགས་དབང་ཕྱུག་ལུ་ཏེ་གོ་སྐབས་ལེན་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་དང་ཏེ་བྱོན་པ་ལེགས་སོ་ཞུ་གེ་ལགས། ད་སྤྱིར་བཏང་ད་དང་འདོད་ཅན་གྱི་མི་ངོམ་ག་ར་ལུ་ཕུལ་དོ་བཟུམ་སྦེ་ར་དང་པ་འདི་ཏེ་ཁྱོད་ར་གི་ཁ་ཐུག་ལས་ང་བཅས་ལས་དྲི་བ་ཟེར་མེན་པར་འབད་ཞིན་ན་ངོ་སྤྲོད་ཀྱི་ཐད་ལུ་སྦེ་ཏེ་ཁྱོད་ར་གི་ཤེས་ཚད་ཉམས་མྱོང་ལཱ་གི་གཡོག་གི་འདི་ཚུ་ག་ཅི་ཞུ་ནི་ཅིག་ཨིན་རུང་དང་པ་ར་ཏེ་གོ་སྐབས་ད་ནཱ་ལུ་ཕུལ་གེ་ཞུ་ནི་ལགས། ལགས་སོ། སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ང་བཅས་ཀྱི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་དང་འདོད་ཅན་གྱི་མི་ངོམ་ཆ་ཁྱབ་ལུ་ཏེ་དེ་བཟུམ་མའི་གི་གོ་སྐབས་གནང་མི་འདི་ཏེ་ང་བཅས་ར་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་དེ་སྦེ་ཞུ་ནི་སྦེ་ཨིན། ཏེ་དེ་དང་གཅིག་ཁར་ལུ་ཏེ་ང་ར་གི་ངོ་སྤྲོད་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ང་ར་གི་མིང་འདི་ཀུན་ལེགས་དབང་ཕྱུག་ཟེར་སླབ་ཨིན། ཏེ་ང་ར་སྐྱེས་ལོ་འབད་བ་ཅིན་སྐྱེས་ལོ་43། ཏེ་བ་སྦིས་རྒེད་འོག་ལས་སྤུ་ན་ཁ་རྫོང་ཁག་གི་ཏེ་དང་འདོད་ཅན་གྱི་མི་ངོམ་ཨིན་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་ད་ང་ར་གི་ཉམས་མྱོང་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ང་ར་ཧེ་མ་ཏེ་སློབ་གྲྭ་གི་སློབ་དཔོན་ཅིག་སྦེ་དེ་ལས་སློབ་གྲྭ་གི་དབུ་འཛིན་ཅིག་སྦེ་དེ་གི་ཤུལ་ལས་ཏེ་རྫོང་ཁག་ཤེས་རིག་འགོ་དཔོན་འོགམ་ཅིག་སྦེ་འབད་བའི་ཁར་ལུ་ཏེ་དེ་ལས་གནམ་ལོ་2015ལུ་ཏེ་ལོ་ངོ་18དེ་ཅིག་ཏེ་གཞུང་གཡོག་ནང་ལུ་ཏེ་ཤེས་རིག་ལྷན་ཁག་ནང་ལུ་ཕྱག་ཞུ་བའི་གི་ཤུལ་ལུ་ཏེ་དེ་ལས་མར་རྒྱ་གར་ནོའི་ཌ་རྒྱལ་སྤྱིའི་གཙུག་ལག་སློབ་སྡེ་ནང་ལུ་ཏེ་མཱསི་ཊར་གྱི་ཤེས་ཡོན་མི་མང་བདག་སྐྱོང་གི་ནང་ལུ་སྦེ་ཏེ་མཱསི་ཊར་གྱི་ཤེས་ཡོན་ཅིག་སྦྱང་སྟེ་གི་སྦེ་ཏེ་ད་དེ་གི་ཤུལ་ལས་ཏེ་ང་གིས་ཏེ་ཟླ་ངོ་དྲུག་དེ་ཅིག་གི་རིང་ལུ་ཏེ་སྡེབ་སྲིད་སློབ་གྲྭ་ཆེ་བ་ནང་ལུ་ཏེ་སློབ་གྲྭ་གི་དབུ་འཛིན་ཅིག་སྦེ་འབད་དེ་གི་སྦེ་ཏེ་ད་དེ་སྦེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་རེས་ཏེ་ནཱ་གི་སྤུ་ན་ཁ་རྫོང་ཁག་ཏེ་འབབ་རྒེད་འོག་གི་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཅིག་དེ་སྦེ་ཐོན་འབདཝ་ད་ལུ་དང་པ་ར་ཁྱོད་ཀྱི་ཏེ་རེ་བ་དང་དམིགས་གཏད་ཏེ་རེ་ཆེ་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཅིག་སྦེ་ཐོནམ་ཨིན་ན་ཟེར་མི་ཅིག་དང་པ་ལགས། ལགས་སོ། ཏེ་ད་ང་ར་གིས་དེ་བཟུམ་སྦེ་དང་འདོད་ཅན་གྱི་མི་ངོམ་སྦེ་ཐོན་དགོ་མི་འདི་ར་ཏེ་གཙོ་བོ་ར་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་མངའ་བདག་རིན་པོ་ཆེ་ཏེ་ཡབ་སྲས་གཉིས་ཀྱི་ཁ་ཐུག་ལས་ཏེ་གསེར་ཁྲི་གི་རྩ་བ་ལས་ང་བཅས་ལུ་ཏེ་འབྲུག་པའི་གི་མི་སེར་ཡོངས་ལུ་ཏེ་ང་བཅས་ཀྱི་དམངས་གཙོ་གི་རིང་ལུགས་འདི་ཏེ་གནངམ་བཞིན་དུ་ཏེ་དེ་ནང་ལུ་ང་བཅས་ཀྱི་ཁ་ཐུག་ལས་ཏེ་ཕྱག་ཕྱིད་ཞུ་ནི་གི་གོ་སྐབས་འདི་ཏེ་ད་ང་བཅས་ར་གི་ཏེ་དེ་བཟུམ་སྦེ་གི་ཚོར་བ་ལས་བརྟེན་ཏེ་གི་སྦེ་དང་པ་ལུ་ཏེ་ང་བཅས་ར་གི་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་དེ་བཟུམ་སྦེ་གི་ཏེ་གསེར་ཁྲི་གི་རྩ་བ་ལས་གནང་མི་འདི་ཏེ་གོ་སྐབས་འདི་ང་བཅས་ཀྱིས་ལེན་པའི་གི་ཏེ་གོ་སྐབས་ཅིག་དེ་སྦེ་ཨིན་པས་ཟེར་དེ་སྦེ་ཞུ་ནི་ལགས། ཏེ་གཉིས་པ་སོངམ་ད་ལུ་ད་ང་བཅས་ར་གི་དམངས་གཙོ་གི་རིང་ལུགས་ནང་ལུ་ད་ལྟོ་ཚུན་ཚོད་ཀྱི་ཏེ་ད་རིང་ལུགས་བཟུམ་ཅིག་སྦེ་འབད་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་གཞུང་ཐེངས་གཉིས་དེ་ཅིག་ཏེ་སོར་ཏེ་གི་སྦེ་འབད་བའི་གི་ལོ་བཅུ་ཕྲག་གཅིག་གི་ནང་འཁོད་ནང་ལུ་ཏེ་ང་བཅས་ར་གི་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་འདྲ་ཚོགས་སྡེ་གི་ཁ་ཐུག་ལས་འབད་དེ་འབད་རུང་འདྲ་ཏེ་རྒྱལ་ཁབ་ནང་ལུ་མ་བཏུབ་བཏུབ་སྦེ་ར་ཏེ་ཕྱག་ཕྱིད་དེ་སྦེ་ཞུ་ས་མཐོང་ཡི་ཟེར་དེ་སྦེ་ཞུ་ནི་སྦེ་ཨིན། ཏེ་ཨིན་རུང་ང་ར་གི་ཁ་ཐུག་ལས་ཏེ་དེ་ནང་ལུ་ཏེ་ད་སྤྱིར་བཏང་གི་ང་བཅས་ར་གི་རྒྱལ་ཁབ་ནང་གི་ཏེ་ཡར་རྒྱས་ཀྱི་འགྱུར་བ་འདི་ཚུ་ཏེ་སྦོམ་སྦེ་ར་འགྱོ་མི་འདི་ཚུ་ཏེ་ག་ར་རྒྱལ་ཁབ་ཀྱི་ཏེ་ད་ང་བཅས་ར་གི་སྤྱིར་བཏང་གི་ལས་འཆར་དང་ལས་རིམ་ཚུ་ལས་བརྟེན་ཏེ་གི་སྦེ་དེ་སྦེ་འགྱོ་སྟེ་ར་འབད་དེ་འབད་རུང་ཏེ་ང་བཅས་ཀྱི་མི་སེར་ལུ་སྤྱིར་བཏང་གི་ཞབས་ཏོག་འདི་ཏེ་ལེགས་ཤོམ་ཅིག་སྦེ་ཏེ་ཕུལ་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ཞབས་ཏོག་འདི་ལེགས་ཤོམ་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་བློན་དགའ་སྐྱིད་དཔལ་འཛོམས་ཀྱི་ཏེ་ལྟ་བ་འདི་ཚུ་ཏེ་ལེགས་ཤོམ་སྦེ་སྒྲུབ་ནི་གི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཅིག་འདི་ཨིན་པ་ལས་བརྟེན་ཏེ་གི་སྦེ་ཏེ་ང་ར་གི་ཁ་ཐུག་ལས་ད་དེ་བཟུམ་ཅིག་ཏེ་ང་ར་གི་ཡོདཔ་ཅིག་ད་ལོ་ངོ་གསུམ་དང་བཞི་དེ་ཅིག་གི་ཧེ་མ་ལས་ཏེ་ང་ར་ནཱ་གཞུང་གཡོག་ནང་ལས་དགོངསམ་ཞུ་སྟེ་སྦེ་འགྱོ་བའི་སྒང་ལས་ཏེ་ང་གིས་ལོག་སྟེ་གི་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཏེ་མི་ངོམ་ཅིག་སྦེ་ཏེ་དང་འདོད་ཅན་གྱི་མི་ངོམ་ཅིག་སྦེ་བཅའ་མར་གཏོགས་ནི་ཟེར་ཏེ་དེ་ལས་དེ་སྦེ་འབད་ཞིནམ་ད་ལུ་སྦེ་ཏེ་དེ་སྦེ་ཐོན་དགོ་མི་འདི་ར་གཙོ་བོ་ར་ང་བཅས་ང་ར་གིས་ཏེ་ཞིབ་འཚོལ་ཅིག་འབད་ཞིབ་འཇུག་ཅིག་ཏེ་འགོ་འདྲེན་འཐབ་སྟེ་གི་སྦེ་བལྟཝ་ད་ལུ་ཏེ་ང་བཅས་ར་གི་ཏེ་མི་སེར་གྱི་ཏེ་འཐུས་མི་ཆ་ཁྱབ་ཀྱི་ཁ་ཐུག་ལས་ཏེ་མི་སེར་ལུ་ཞབས་ཏོག་ཕུལ་ཚུགསཔ་དོ་རུང་དེ་བ་མེན་པའི་གི་ཏེ་ཞབས་ཏོག་ལེ་ཤ་ར་ཕུལ་ཚུགས་པའི་གི་ས་གོ་ཐོབ་ལས་བརྟེན་ཏེ་གི་ཏེ་དེ་ཚུ་ཞབས་ཏོག་ཕུལ་ནི་གི་དོན་ལུ་སྦེ་ཏེ་ང་ར་ཏེ་ད་ད་རེས་དང་འདོད་ཅན་གྱི་མི་ངོམ་སྦེ་ཐོན་མི་འདི་དེ་ཨིན་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ཅི་ཏེ་ནཱ་གིས་ཏེ་དེ་བཟུམ་མའི་གི་ཏེ་ད་ད་རེས་ཏེ་2018ཀྱི་ཏེ་སྤྱི་ཚོགས་གསུམ་པའི་གི་ཏེ་དེ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཀྱི་མི་ངོམ་ཅིག་སྦེ་ཐོན་འབདཝ་ད་ལུ་ཏེ་དང་པ་འདི་ར་དགོངསམ་མ་ཁྲེལ། ཏེ་འདི་ནང་ལུ་ཧ་གོ་དགོཔ་དང་ཏེ་མི་མང་གིས་ཤེས་དགོཔ་འདི་ཁག་ཆེཝ་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གི་ཏེ་འགན་དབང་དང་འགན་འཁྲི་དེ་ཚུ་ཧིང་སངས་ས་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ཡང་ཏེ་ཕྱག་ཕྱིད་ཞུ་ཚུགས་པ་འདི་ལཱ་ཁག་བཏང་ནི་ཨིན་པ་ལུ་བརྟེན་ཏེ་གི་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འགན་དབང་དང་འགན་འཁྲི་འགན་ཁུར་དེ་ཚུ་ག་ཅི་ར་ཨིན་ན་དང་པ་ཅིག་ནཱ་གིས་མཁྱེན་ག་ལགས། ལགས་སོ་ལགས། ཏེ་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ཟེར་གཉིས་ཡོད་པའི་གི་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་འདི་ཏེ་ང་བཅས་ཀྱི་གཙོ་བོ་འདི་ཏེ་ཁྲིམས་བཟོ་དང་བསྐྱར་ཞིབ་འདི་ཏེ་ཨིན་པས་ཟེར་དེ་སྦེ་ཞུ་ནི་ཨིན་ལགས། ཏེ་ཨིན་རུང་ང་བཅས་ཀྱི་དེ་ནང་ལུ་དོ་རུང་ཏེ་ཁྲིམས་བཟོ་དང་བསྐྱར་ཞིབ་འདི་གིས་མ་དོ་བར་ཞིནམ་ད་ལུ་ཏེ་སྤྱིར་བཏང་གི་མི་སེར་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་མི་སེར་ལུ་ཞབས་ཏོག་ཞུ་ནི་གི་ ཏེ་ཞབས་ཏོག་གི་ཞུ་ནི་གི་ས་གོ་ལེ་ཤ་ར་མཐོངམ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་འབད་བ་ཅིན་ད་བཅུད་བསྡུས་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་དང་འགན་འཁྲི་འདི་ཏེ་ཁྲིམས་བཟོ་འདི་དང་བསྐྱར་ཞིབ་འདི་ཨིན་པས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ད་ལུ་ཏེ་ཅིག་ད་མ་གཞི་གིས་ཏེ་སྤྱིར་བཏང་ག་ར་གིས་འདི་ཏེ་རྒྱལ་ཡོངས་ཚོགས་སྡེ་གི་སྤྱིར་བཏང་གི་ཏེ་འགན་ཁུར་དང་འགན་འཁྲི་འདི་ཏེ་ཁྲིམས་བཟོ་དང་བསྐྱར་ཞིབ་ཨིནམ་འདི་ཏེ་ཞལ་ལས་འདི་ག་གིས་དེ་སྦེ་ཏེ་གསུངས་པ་ལུ་ཏེ་འདི་ནང་ལུ་ཐེ་ཚོམ་དང་དོགས་པ་ཚུ་ག་ནི་མིན་འདུག། ཨིན་དེ་ག་ར་འབད་རུང་ཏེ་ནཱ་ལུ་ཏེ་འོས་འབབ་ལྕོགས་གྲུབ་ཤེས་རབ་འདི་ཚུ་ལགས། ད་ཁྲིམས་བཟོ་གི་བྱ་སྒོ་གི་རིམ་པ་འདི་ཚུ་ནང་ལུ་ད་དེ་བཟུམ་བསྐྱར་ཞིབ་འབད་ཐངས་ཀྱི་ལམ་ལུགས་འདི་ཚུ་ནང་ལུ་ཉམས་མྱོང་དང་ཡོན་ཏན་ཤེས་རབ་ཚུ་ག་ཅི་ར་ཡོད་ག་ཟེར་མི་ཅིག་ལགས། ད་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ཁྲིམས་འདི་ཏེ་ག་ཅི་ར་འབད་དེ་འབད་རུང་ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་སྦེ་འབད་བ་ལས་བརྟེན་ཏེ་གིས་སྦེ་ཏེ་ཁྲིམས་འདི་སྤྱིར་བཏང་གི་ཁྲིམས་ཀྱི་གཞི་རྟེན་འདི་ཧ་ལམ་ཅིག་དར་ཏེ་སྦེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་ཨིན་རུང་དེ་ནང་ལུ་བསྐྱར་ཞིབ་འབད་བའི་གི་གནས་སྐབས་ནང་ལུ་ང་བཅས་ར་གི་ཁྲིམས་འདི་ཚུ་བསྐྱར་ཞིབ་འབད་བའི་གི་གནས་སྐབས་ནང་ལུ་ཏེ་དེ་ནང་ལུ་ཁག་ཆེ་ཤོས་འདི་ཏེ་ད་ང་བཅས་ར་གི་མ་པ་ད་ལྟོ་ཚུན་ཚོད་མཛད་མི་ཚུ་གིས་ཏེ་མ་མཛད་པས་ཟེར་རྩ་དང་ཕུ་ལས་ར་ང་ར་ཁ་ཐུག་ལས་དེ་སྦེ་ཞུ་ནི་མེད་ལགས། ད་ལྟོ་ཚུན་ཚོད་མཛད་དོ། ཨིན་དེ་ར་འབད་དེ་འབད་རུང་ཏེ་ང་བཅས་ཀྱི་ཁྲིམས་འདི་བསྐྱར་ཞིབ་འབད་བའི་གི་སྐབས་ལུ་དང་ཁྲིམས་འདི་གསར་བཟོ་འབད་བའི་གི་སྐབས་ལུ་ཏེ་ག་དེ་དྲག་དྲག་ཏེ་ང་བཅས་ར་གི་ད་དམངས་གཙོ་གི་བྱ་རིམ་དང་འཁྲིལ་ཏེ་གིས་སྦེ་ཏེ་མི་སེར་གྱིས་ཁོང་གིས་སྦེ་ར་ཏེ་མར་ལས་ཏེ་ཁོང་དང་གཅིག་ཁར་ལུ་བསྟུན་གྲོས་ལེགས་ཤོམ་སྦེ་རྐྱབ་སྟེ་གིས་སྦེ་ཏེ་ཁྲིམས་འདི་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་རྒྱལ་ཁབ་ནང་ལུ་ཏེ་ཁྲིམས་འདི་ལག་ལེན་འཐབ་པའི་གི་སྐབས་ལུ་ཏེ་མི་མང་གིས་ཧ་གོ་བ་ལས་བརྟེན་ཏེ་གིས་སྦེ་ཏེ་ཁྲིམས་འདི་ལག་ལེན་སྦེ་ལེགས་ཤོམ་སྦེ་འགྱོ་ནི་གི་ཏེ་གོ་སྐབས་ཅིག་ཏེ་ང་ར་གིས་དེ་སྦེ་ཚོར་ཡི། ཏེ་དེ་སྦེ་ཚོར་དགོ་མི་འདི་ཏེ་ང་ར་རྫོང་ཁག་ནང་ལུ་ཏེ་ལོ་ངོ་དྲུག་ལྷགཔ་ཅིག་ཏེ་རྫོང་ཁག་ནང་ཤེས་རིག་འགོ་དཔོན་འོགམ་ཅིག་སྦེ་ཕྱག་ཞུ་སྡོད་པའི་གི་ནམ་དུས་འདི་ལུ་རྒྱལ་ཁབ་ཀྱི་སྲིད་བྱུས་དང་འཆར་གཞི་འདི་ཚུ་ཏེ་ང་བཅས་ཀྱི་སྤྱིར་བཏང་གི་ཤེས་རིག་དང་རྫོང་ཁག་ནང་ལུ་ཕར་ལག་ལེན་འཐབ་པའི་གི་སྐབས་ལུ་འདི་ཚུ་ཨ་ཙི་རེ་གསར་བཟོ་འབད་དགོཔ་རེ་ཏེ་ཐོན་འབད་བའི་སྐབས་ལུ་ང་བཅས་ཀྱིས་དེ་བཟུམ་སྦེ་ལག་ལེན་འཐབ་ད་ལུ་ཏེ་ཨ་ནི་བཟུམ་སྦེ་གཙོ་བོ་ར་མར་ལས་ཀྱི་ར་ཏེ་མི་སེར་དང་གཅིག་ཁར་ལུ་བསྟུན་གྲོས་རྐྱབ། ག་ཅི་ར་འབད་དེ་འབད་རུང་ཏེ་མར་འབྲེལ་བ་ཡོད་མི་ཚུ་དང་འབྲེལ་བ་འཐབ་སྟེ་གིས་སྦེ་ཏེ་ཁྲིམས་འདི་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ལག་ལེན་འཐབ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་ཅིག་སྦེ་ཏེ་གྲུབ་འབྲས་ཅན་ཅིག་སྦེ་དེ་སྦེ་ཐོནམ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་འདི་འབད་བ་ཅིན་ཏེ་ཨ་ནི་བཟུམ་ཅིག་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ལག་ལེན་འཐབ་ནི་ལུ་སྟབས་བདེ་ཏོག་ཏོ་ཅིག་ཨིན་པས་ཟེར། ཨིནམ་ད་ལུ་མི་སེར་ལུ་ཏེ་ག་ཅི་དེ་ཕན་ཐོགས་ནི་གི་གོ་སྐབས་ཅིག་ཨིན་པས་ཟེར་དེ་སྦེ་ཞུ་ནི་ཨིན་ལགས། ལགས། ད་ཅི་མ་པ་ད་ལྟོ་ནཱ་གིས་མི་མང་ལུ་ཞུ་དོ་བཟུམ་འབད་བ་ཅིན་དེ་སྦེ་ར་ཏེ་ལག་ལེན་འཐབ་ཚུགསཔ་འབད་བ་ཅིན་གནམ་མེད་ས་མེད་ལེགས་ཤོམ་འོང་ནི། ཨིན་དེ་ར་འབད་རུང་ད་བཅའ་ཁྲིམས་ཅིག་ད་འདི་ནང་ལུ་བཅའ་ཡིག་ཅིག་ད་ཟིན་བྲིས་བཏབ་སྟེ་གིས་སྦེ་བརྩམས་འབདཝ་ད་ལུ་རྫོང་ཁག་ཁལ་གཅིག་རྒེད་འོག་205འདི་ནང་ལས་སྤྱི་འོག་ག་ར་གི་ནང་ལུ་མི་སེར་དང་གྲོས་བསྟུན་རྐྱབ་སྟེ་གིས་སྦེ་ཏེ་བཅའ་ཁྲིམས་ཅིག་བཞེངས་སྦེ་འགྱོ་ཅིག་འབད་བ་ཅིན་དེ་གིས་རྣམ་ཅིག་མཐོང་ཚུགས་ག་ཟེར་ལགས། གྲུབ་འབྲས་ཅིག་ཐོན་ཚུགས་ག་ཟེར་ལགས། ཐད་རི་བ་རི་ར། ལགས་སོ་ལགས། ད་མ་པ་ང་བཅས་ར་གི་གཙོ་བོ་ར་དེ་ནང་ལུ་ཏེ་ག་ཅི་ཁག་ཆེ་ཟེར་བ་ཅིན་ཏེ་འབད་ཚུགསཔ་མ་ཚུགསཔ་འདི་མེན་པར་འབད་མ་འབད་འདི་གི་ཁྱད་པར་འདི་གིས་སྦེ་ཏེ་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་ཏེ་དེ་ཚུ་ཏེ་ཐད་རི་བ་རི་ར་དེ་སྦེ་ཨིན་པས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། དེ་སྦེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གིས་ད་དེ་བཟུམ་སྦེ་གི་བྱ་རིམ་ཅིག་འཐབ་དགོ་པས་ཟེར་མནོ་སྟེ་སྦེ་འབདཝ་འདྲཝ་ཅིག་འབད་བ་ཅིན་གཙོ་བོ་ར་ང་བཅས་ཀྱི་འགན་ཁུར་དང་འགན་འཁྲི་འདི་ཏེ་ཚོགས་སྡེ་གི་འགན་ཁུར་དང་འགན་འཁྲི་འདི་ཁྲིམས་བཟོ་འདི་དང་བསྐྱར་ཞིབ་འདི་ཨིན་པས། ད་ང་བཅས་ཀྱི་འགན་ཁུར་གཙོ་བོ་འདི་དེ་ཨིན་པ་ལས་བརྟེན་ཏེ་གིས་སྦེ་ད་དེ་གི་ལཱ་འདི་ད་ང་བཅས་ར་གིས་ག་ཅི་ཨིན་རུང་དེ་ཚུ་གཞན་མི་ཚུ་ཕར་བཞག་སྟེ་གིས་སྦེ་དེ་གི་ལཱ་འདི་གཙོ་བོ་བཟུང་དགོ་པས་ལགས། ཏེ་གཙོ་བོ་བཟུངམ་ད་ལུ་ཏེ་ང་བཅས་ཀྱིས་དེ་ཚུ་ཏེ་མར་ལས་མར་དང་པ་ར་རྒེད་འོག་ནང་ལས་ཕར་བཙུགས་མི་སེར་དང་གཅིག་ཁར་ལུ་ཏེ་གྲོས་བསྟུན་འདི་ཚུ་ལེགས་ཤོམ་སྦེ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཁྲིམས་འདི་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ལེགས་ཤོམ་སྦེ་རྩ་དང་སྤུ་ལས་ར་འགྱོ་མ་ཚུགས་པའི་གི་ཏེ་དཔེ་ལེ་ཤ་ར་མཐོང་ཅི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་སྦེ་དང་པ་ར་ང་བཅས་ར་གིས་གཙོ་བོ་ར་ང་བཅས་འདེམས་ངོ་ཆ་ཁྱབ་ཀྱིས་ཏེ་མནོ་བསམ་འདི་ལེགས་ཤོམ་སྦེ་བཏང་སྟེ་གིས་སྦེ་ཏེ་ད་དེ་ཁྲིམས་འདི་མ་བཏུབ་བཏུབ་སྦེ་བཟོ་ནི་གི་ཏེ་བྱ་རིམ་ཅིག་སྒྲིགཔ་འདྲཝ་ཅིག་འབད་བ་ཅིན་ཏེ་འབད་མ་ཚུགས་པའི་གི་ཏེ་རྣམ་པ་འདི་ཏེ་ང་ར་གིས་འདི་རྩ་དང་སྤུ་ལས་ར་མ་མཐོང་། འདི་འབད་ར་འབད་ཚུགསཔ་སྦེ་ར་ཚོར་ཡི་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས་སོ། དེ་ལུ་ཅིག་འཕྲོ་མཐུད་དེ་ཞུ་དགོ་ནི་མས་ལགས། ད་ཅི་ནཱ་གིས་ཏེ་དེ་སྦེ་གི་ཏེ་སྤྱི་ཚོགས་དང་པ་གཉིས་པ་འདི་ནང་ལུ་ག་ར་ཏེ་འདི་ནང་ལུ་ཚོགས་བཞུགས་ཀྱི་བྱ་སྒོ་རིམ་པ་དང་དེ་གི་ཏེ་གསུང་བཤད་གསུང་གྲོས་གནང་ཐངས་ཚུ་ག་ར་ལེགས་ཤོམ་སྦེ་མཇལ་བྱུང་། ཅིག་ད་ལྟོ་ང་ཡང་བསྐྱར་ཞུ་དགོ་མི་འདི་ཏེ་སྤྱི་ཚོགས་རེ་རེ་ནང་ལུ་ཏེ་ཚོགས་བཞུགས་རེ་རེ་ནང་ལུ་ཧ་ལམ་ཏེ་བཅའ་ཡིག་ད་འདི་ཚུ་ཏེ་ཧ་ལམ་ལྔ་ལྔ་དྲུག་དྲུག་ཏེ་བཅའ་ཁྲིམས་ལུ་འགྱུར། དེ་དང་དེ་དང་བསྟུན་པའི་གི་གཞན་མི་གི་སྒྲིག་གཞི་ལམ་ལུགས་ཚུ་ཡང་ཆ་འཇོག་གནང་འབདཝ་ད་ལུ་ད་ད་ལྟོ་ནཱ་གིས་ཞུ་དོ་བཟུམ་སྦེ་འབད་བ་ཅིན་ད་བཅའ་ཁྲིམས་བཅའ་ཡིག་ཅིག་བཞེངས་ཏེ་གིས་སྦེ་བཅའ་ཁྲིམས་ལུ་འགྱུར་དགོཔ་འབད་བ་ཅིན་མི་སེར་དང་བསྟུན་གྲོས་འབད་དགོཔ་འབད་བ་ཅིན་ནཱ་གིས་ལོ་ལྔ་གི་རིང་ལུ་ག་དེམ་ཅིག་བཙག་འཐུ་གྲུབ་ཡར་སོངམ་འབད་བ་ཅིན་མི་སེར་ལུ་ཕྱག་ཞུ་ནི་ཕར་བཞག། རྫོང་ཁག་ནང་ཕྱག་ཞུ་ནི་ཕར་བཞག། གཞུང་ལུ་ཞབས་ཏོག་ཞུ་ནི་ཕར་བཞག། བཅའ་ཡིག་ཅིག་ར་ད་རྒེད་འོག་རྫོང་ཁག་ཁལ་གཅིག་རྒེད་འོག་205སྤྱི་འོག་ག་ར་ནང་ལུ་བསྟུན་གྲོས་རྐྱབ་འབད་བ་ཅིན་ལོ་ལྔ་གི་ནང་འཁོད་ནང་ལུ་བཅའ་ཁྲིམས་ཅིག་ཏེ་བཅའ་ཡིག་ཅིག་བཅའ་ཁྲིམས་ནང་ལུ་འགྱུར་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ལགས། གནམ་མཐོང་ཚུགས་ག་ཞུ་མི་འདི་ཨ་ནི་ཨིན་ལགས། ལགས་སོ། ད་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་གཙོ་བོ་ར་ང་བཅས་ར་ཆ་ཁྱབ་ཀྱིས་ད་འདེམས་ངོ་ཆ་ཁྱབ་ཀྱིས་དེ་ནང་བཅའ་མར་གཏོགས་མི་གི་ད་ག་ཅི་ལོ་བཙག་འཐུ་ལས་གྲུབ་པའི་གི་འདེམས་ངོ་ཆ་ཁྱབ་ཀྱིས་དེ་ནང་ལུ་ཕྱག་ལཱ་གནང་སྟེ་གིས་སྦེ་ད་ང་བཅས་ལུ་ད་ང་བཅས་ཀྱི་ལོ་ལྔ་གི་གནས་ཡུན་གྱི་སྐབས་ལུ་ཏེ་ཚོགས་བཞུགས་10དེ་ཅིག། ད་ཚོགས་བཞུགས་10ནང་ལུ་ཏེ་ང་བཅས་ར་གིས་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་ད་ཡོད་ཚད་མེད་ཚད་འདི་བསྐྱར་ཞིབ་འབད་དགོ་པས་ག་ནི་མི་ཐོན་ལགས། དང་པ་ལུ་དེ་ཨིན་པས། གཉིས་པ་གསུམ་ད་ལུ་ ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་གསར་བཟོ་ཡང་གནམ་མེད་ས་མེད་མི་ཐོན་ལགས། དེ་འབདཝ་ད་ལུ་བསྐྱར་ཞིབ་འབད་བའི་གི་གནས་སྐབས་ནང་ལུ་དེ་ཚུ་ཧེ་མ་ལས་ར་ང་བཅས་ཀྱིས་ཏེ་ད་ལས་འཆར་ཅིག་བཟོ་སྟེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་མི་སེར་དང་གཅིག་ཁར་ལུ་འབྲེལ་བ་འཐབ་ནི་གི་དེ་བཟུམ་འབད་དེ་གིས་སྦེ་ཏེ་ད་མི་སེར་དང་གཅིག་ཁར་ལུ་འབྲེལ་བ་འཐབ། དེ་ལས་དེ་རིམ་པ་བཞིན་དུ་སྦེ་ཏེ་དེ་ལས་ང་བཅས་ཀྱིས་རྫོང་ཁག་ནང་ལུ་བཅུད་བསྡུས་ཏེ་གིས་སྦེ་ཏེ་འདེམས་ངོ་རེ་རེ་བཞིན་དུ་གིས་སྦེ་དེ་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ནཱ་ཚོགས་བཞུགས་ཀྱི་སྐབས་ལུ་ད་ང་བཅས་ར་གི་ད་བཅའ་ཁྲིམས་འབད་དེ་འབད་རུང་འདྲ་ཏེ་ད་ཁྲིམས་གསརཔ་འབད་དེ་འབད་རུང་འདྲ་ཏེ་དེ་ཚུ་རེ་རེ་བཞིན་དུ་སྦེ་བཟོ་སྟེ་ར་འབད་དེ་འབད་རུང་ང་བཅས་ཚོགས་བཞུགས་10གྱི་སྐབས་ལུ་ཁྲིམས་གསརཔ་10དེ་ཅིག་ཡང་ཅིན་མེན་ཏེ་ཁྲིམས་བསྐྱར་ཞིབ་འབད་དགོཔ་10དེ་ཅིག་ཏེ་འབད་ནི་གི་གོ་སྐབས་ཅིག་ཨིན་པས། ཏེ་ཨ་ནི་འབདཝ་ད་ལུ་དེ་ཚུ་ལེགས་ཤོམ་སྦེ་ང་བཅས་ཆ་ཁྱབ་ཀྱིས་ཏེ་ད་གཙོ་རིམ་སྒྲིག་སྟེ་གིས་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་འབད་མ་ཚུགསཔ་ཅིག་ག་ནི་ཡང་མིན་འདུག་ཟེར་ང་ར་ཁ་ཐུག་ལས་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ཅི་ད་ཅི་ནཱ་གིས་ངོ་སྤྲོད་ནང་ལུ་ག་དེ་སྦེ་ཞུ་དེས་ཟེར་བ་ཅིན་མི་མང་ལུ་ཏེ་ད་རེས་ནཱ་གིས་དང་འདོད་ཅན་གྱི་ཏེ་མི་ངོམ་ཅིག་སྦེ་དེ་སྦེ་འཐོན་དགོ་མི་འདི་ཏེ་ཧེ་མ་གི་ཏེ་སྤྱི་ཚོགས་དང་པ་གཉིས་པ་ནང་ལུ་ཏེ་འདི་ནང་གི་ཆེ་བསྟོད་ཅན་གྱི་འཐུས་མི་གི་ཏེ་མ་པ་ཕྱག་འདི་ཞུ་ནུག། ཏེ་ཁོང་ར་གིས་ཏེ་འདི་དང་འདི་ཚུ་ལུ་ཕྱག་ཞུ་ནུག། ཨིན་དེ་ར་འབད་རུང་དེ་བ་ལྷག་སྦེ་ར་ཕྱག་ཞུ་དགོ་པའི་གི་འོས་འབབ་དང་ཏེ་གོ་སྐབས་འདི་ཚུ་ལེ་ཤ་ར་ཐོན་ཅི་ཟེར་ཏེ་མི་མང་ཞུ་འབདཝ་ད་ལུ་ཏེ་ཧེ་མ་གི་འདི་ཚུ་གི་དུམ་གྲ་ཅིག་ཚ་ཁ་མ་ཚུད། ཏེ་མཛད་འཕྲིན་བྱུངམ་བཟུམ་མའི་གི་ལོ་རྒྱུས་འབདཝ་ད་ལུ་ནཱ་གིས་དེ་བ་ལྷག་པའི་གི་ཏེ་གོ་སྐབས་འདུག་ཟེརཝ་ད་ལུ་དཔེ་ཅིག་བསྒྲགས་ཏེ་གིས་སྦེ་ག་ཅི་བཟུམ་གྱི་ཨིན་ན་ཏེ་ཨ་ནི་ཅིག་མི་མང་ལུ་ཞུ་གནང་བ་ཅིན། ལགས་སོ་ལགས། ད་མ་པ་ང་བཅས་ཀྱིས་ཏེ་དེ་བཟུམ་སྦེ་གི་ང་ར་གི་ཁ་ཐུག་ལས་ཏེ་ང་གིས་ཞིབ་འཇུག་ཅིག་འགོ་འདྲེན་འཐབ་སྦེ་འབདཝ་ད་ལུ་ང་ར་གིས་འབད་དགོཔ་ད་རྒྱལ་ཡོངས་ང་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་འགན་འཁྲི་དང་འགན་ཁུར་ངོ་མ་འདི་ཏེ་ཁྲིམས་བཟོ་འདི་དང་བསྐྱར་ཞིབ་འདི་ཨིན་པས། དེ་གི་ཁར་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་དཔེ་འབད་བ་ཅིན་ད་ང་ར་ད་ཤེས་རིག་ནང་ལུ་ཏེ་ཡོདཔ་ཅིག་ལོ་ངོ་21དེ་ཅིག་དེ་ནང་ལུ་ཏེ་དང་པ་སློབ་དཔོན་ཅིག་ལས་འགོ་བཟུང་སྟེ་གིས་སྦེ་ཏེ་ཤེས་རིག་འགོ་དཔོན་ཅིག་ཚུན་ཚོད་དེ་ལས་དེ་དང་འདྲཝ་སྦེ་ཏེ་སྒེར་གྱི་སློབ་གྲྭ་ཅིག་ནང་ལུ་ཏེ་ལག་ལེན་དེ་བཟུམ་སྦེ་ཏེ་འགོ་འདྲེན་ཅིག་འཐབ་སྦེ་འབདཝ་ད་ལུ་ང་ལུ་ཤེས་རིག་གི་ཉམས་མྱོང་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཨིན་ནི་འདི་ང་གིས་ཨ་ནི་བཟུམ་སྦེ་གི་དོན་ཚན་ཏེ་ད་ཡོདཔ་ཅིག་ཁག་11དེ་ཅིག་ཏེ་ཞིབ་འཇུག་ཅིག་འབད་ཡི་ལགས། འབདཝ་ད་ལུ་དོ་རུང་དེ་ནང་ལས་ཏེ་ང་ར་ནཱ་ཏེ་གཡུས་ཁ་ལུ་མི་འདི་ཚུ་དང་བསྟུན་གྲོས་རྐྱབ། ད་ང་བཅས་ཀྱིས་དེ་བཟུམ་སྦེ་ཏེ་གོ་སྐབས་ཅིག་ཐོབ་པ་ཅིན་དེ་སྦེ་འབད་ནི་ཟེར་འབདཝ་ད་ལུ་དོ་རུང་ང་བཅས་ཀྱིས་དེ་བཟུམ་སྦེ་གསལ་སྟོན་འབད་དཔ་ད་ལུ་ཡང་ཏེ་དོ་རུང་དཀའཝ་འདི་རང་གིས་ཅིག་ཞིབ་འཇུག་འདི་ཚུ་འགོ་འདྲེན་འཐབ་འབདཝ་ད་ལུ་དོ་རུང་ལ་ལུ་ཅིག་ཏེ་ད་ལ་ལུ་ཅིག་གིས་ཏེ་མི་སེར་གྱི་ཐུགས་ཁ་ལུ་ཏེ་ག་ར་གིས་ཕར་དང་ཚུར་སྦེ་ཏེ་དེ་ལས་ལ་ལུ་ཅིག་གིས་ཏེ་ང་བཅས་ཀྱིས་ཨ་ནི་བཟུམ་སྦེ་གི་གོ་སྐབས་ལེན་ཏེ་གིས་ལགས། ཏེ་ཧེ་མ་རང་གིས་ཞིབ་འཇུག་ག་ནི་འབདཝ་མེད། ཨའོ་ད་ཨ་ནི་མི་སེར་ལུ་དོན་ཕནམ་ཅིག་ཨིན་པས་ཟེར་འབད་ཞིནམ་ད་ལུ་དོ་རུང་དེ་ནང་ལས་ཏེ་ང་བཅས་ར་གིས་ཞིབ་འཇུག་འབད་མི་འདི་ཚུ་ལག་ལེན་འཐབ་ནི་ཚུ་འགྱངས་ནི་གི་ཉེན་ཁ་ཡང་འདུག་པ་ལགས། དེ་འབདཝ་ད་ལུ་ཨིན་རུང་ད་ང་ར་ཤེས་རིག་ནང་ལུ་ལོ་ངོ་21དེ་ཅིག་ཕྱག་ཞུ་བའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དཔེ་འབད་བ་ཅིན་ང་བཅས་ཀྱི་ཤེས་རིག་འདི་ད་དང་པ་ར་མར་ལུ་ཨ་ལུ་གཅེས་སྐྱོང་ལྟེ་བ་ལས་འགོ་བཟུང་སྟེ་གིས་སྦེ་འདི་གཞི་འགྱམ་འདི་ཨིན་ལགས། དེ་ནང་ལས་སྦེ་རིམ་པ་བཞིན་དུ་སློབ་གྲྭ་ནང་གི་ཏེ་ད་ལྟོ་གི་ང་བཅས་ར་གི་ད་བཀོད་རིགས་རྩ་གཞུང་འདི་ཚུ་ཨིན་ལགས། དེ་ལས་འབད་ཞིནམ་ད་ལུ་སྦེ་ཁག་ཆེ་ཤོས་འདི་ང་བཅས་ཀྱི་ཁ་ཐུག་ལས་བལྟཝ་ད་ལུ་ང་བཅས་ར་གི་གཡུས་ཁ་ལུ་ཨ་ལུ་ཀི་ལཱསི་10ད་སློབ་རིམ་10པ་ལས་ཡན་ཆད་འགྱོ་བའི་སྒང་ལས་ཏེ་ཕམ་གྱིས་ཏི་རུ་ཅིག་སྤྲོད་དགོ་དེ་འབད་རུང་སློབ་གྲྭ་ཚུད་མི་ཐོབ་པས་ལགས། ད་ཨ་ནི་བཟུམ་སྦེ་དེ་ལས་དེ་ནང་ལས་12པ་ཨིན་པས། དེ་ལས་དེ་ནང་ལས་ཏེ་ད་ལཱ་གཡོག་དང་དེ་ཚུ་གི་སྐོར་ལས་ད་ཨ་ནི་ཚུ་ང་བཅས་ཀྱིས་ད་ལྟོ་ཨ་ནི་སྦེ་ད་མཇལ་ཏེ་སྦེ་བལྟཝ་ད་ལུ་ང་བཅས་ར་གཡུས་ཁ་ལས་ཕར་ཏེ་སྟབས་མ་བདེཝ་འདི་ཚུ་ག་ར་ཧེ་མ་ཆོས་ཡོན་ཏན་ཅིག་དང་དེ་ལས་དེ་ཚུ་ཏེ་ལེགས་ཤོམ་སྦེ་བདག་འཛིན་འབད་མི་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་ས་གོ་ཅིག་ནང་ལེགས་ཤོམ་མེད་དུས་ཏེ་དཀའ་ངལ་ཡོད་མི་འདི་དེ་ཨིན་མས་པ་ལགས། ད་ང་བཅས་ང་ར་བཟུམ་ཅིག་གོ་སྐབས་ཐོབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་སྤུ་ན་ཁ་རྫོང་ཁག་གི་མི་སེར་ཆ་ཁྱབ་ཀྱི་ཨ་ལུ་འདི་ཏེ་དང་པ་སློབ་རིམ་10པ་གི་གྲུབ་འབྲས་ཐོན་པའི་སྒང་ལས་ར་ཏེ་ང་ར་གིས་དེ་ཚུ་ག་ཏེ་ག་ཏེ་བཏང་ནི་ཨིན་ན། ད་ང་བཅས་ཀྱིས་ད་ཕར་ལུ་ཁོང་གི་དབྱེ་རིམ་ཡོདཔ་སྨོ་ལགས། ཨ་ནི་ཚུ་བཏང་པའི་གི་སྐབས་ལུ་ཚན་རིག་ནང་བཏང་ནི་ཨིན་ན་ང་བཅས་ཀྱི་ནང་རིག་ནང་བཏང་ནི་ཨིན་ན་ཚོང་རིག་ནང་བཏང་ནི་ཨིན་ན་དེ་ཚུ་རིམ་པ་བཞིན་དུ་སློབ་དཔོན་ཚུ་དང་གྲོས་བསྟུན་སྦེ་དེ་ཚུ་གི་ལམ་དེ་ཚུ་ལེགས་ཤོམ་སྦེ་བཙུགས། སློབ་རིམ་10པ་དང་11པ་དེ་ཚུ་དེ་བཟུམ་སྦེ་ང་བཅས་ཀྱི་སློབ་གྲྭ་དེ་ཚུ་ཐ་ན་ལུ་སྒེར་གྱི་སློབ་གྲྭ་ནང་བཙུགས་ཏེ་འབད་རུང་གཞུང་གི་ནང་འབད་དེ་འབད་རུང་ང་བཅས་ཀྱིས་འཚོལ་ཏེ་གིས་སྦེ་ཁོང་གིས་དེ་བཟུམ་སྦེ་ལག་ལེན་འཐབ། དེ་བཟུམ་སྦེ་11དང་12ནང་ལུ་དེ་བཟུམ་སྦེ་ལག་ལེན་འཐབ་སྦེ་12ནང་ལས་དེ་གི་གྲུབ་འབྲས་དེ་ལེགས་ཤོམ་སྦེ་ཐོན་ཚུགས། དོ་རུང་དེ་ནང་ལས་མ་ཐོབ་མི་དེ་ཚུ་དོ་རུང་ག་ཏེ་ལས་ཕར་བཏང་ནི་ཨིན་ན་དེ་ཚུ་ག་ར་ང་བཅས་ཀྱིས་ལག་ལེན་འཐབ་སྟེ་གིས་སྦེ་ཐ་ན་ལུ་མཇུག་ལུ་ཁོང་ཆ་ཁྱབ་ཀྱི་ལཱ་གཡོག་འདི་མ་ཐོབ་ཚུན་ཚོད་ཀྱི་ད་རང་གི་བརྒྱ་ཆ་ལས་བརྒྱ་སྦེ་ག་ར་ད་སྤུ་ན་ཁ་གི་ཨ་ལུ་ཡོད་ཚད་ཅིག་གཞུང་གི་ནང་གཡོག་ནང་བཙུགས་ཚུགས་ག་ཟེར་བ་ཅིན་དེ་རང་གིས་ཁས་བླངས་གྲུབ་མི་ཚུགས་ལགས། དེ་འབདཝ་ད་ལུ་ཁོང་ལུ་ཁོང་ར་གི་ལཱ་གཡོག་ལས་བརྟེན་པའི་གི་གཡོག་གཞུང་གི་ནང་ཨིན་རུང་འདྲ་སྒེར་གྱི་ནང་ཨིན་ཏེ་འབད་རུང་འདྲ་ཨ་ནེམ་ཅིག་འདི་ང་ར་གིས་ཏེ་འབད་ཚུགས་པའི་གི་ཏེ་ཞིབ་འཇུག་ཅིག་འགོ་འདྲེན་འཐབ་སྦེ་འབདཝ་ད་ལུ་ང་ར་གིས་དེ་སྦེ་འབད་ཚུགསཔ་བཟུམ་སྦེ་ར་ཚོར་ཡི་ལགས། ད་ཨ་ནི་ཚུ་ང་བཅས་ཀྱིས་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་ཞབས་ཏོག་ཅིག་ད་ཨ་ནི་བཟུམ་སྦེ་གི་ཏེ་དོན་ཚན་ང་གིས་ཏེ་དོ་རུང་ད་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་གཞན་འདི་ང་གིས་ངོས་འཛིན་སྤུ་ན་ཁ་རྫོང་ཁག་གི་མི་སེར་གྱི་དཀའ་ངལ་ཏེ་ཁག་11ངོས་འཛིན་འབད་ས་ལས་ཏེ་བཞི་འདི་ད་དོ་རུང་ ངེ་གི་ཆ་རོགས་གཞན་མི་མཉམ་རོགས་ཚུ་གིས་དེ་སྦེ་ར་གསུངས་དེས་ལགས། ཏེ་ཨ་ནི་འབད་ནི་འདི་གིས་དོ་རུང་ཏེ་ང་དེ་ནང་ལས་ཏེ་ང་གིས་ཧང་ཅོ་བདུན་ཡོད་མི་འདི་ཏེ་ལག་ལེན་ཏེ་འཐབ་ནི་གི་དོན་ལུ་ཏེ་ག་ར་གྲ་སྒྲིག་སྦེ་ཡོད། ཏེ་ད་དེ་རྐྱངམ་ཅིག་མེན། གསོ་བ་གི་ཁ་ཐུག་ལས་དེ་ལས་ང་བཅས་ར་གི་དེ་དང་མཐུན་པའི་གི་ལག་གཡོག་གི་དཀའ་ངལ་ཨིན་པས། དེ་དང་མཐུན་པའི་གི་ཏེ་ང་བཅས་ར་གི་ད་ཁག་ཆེ་ཤོས་འདི་ར་ཏེ་ཁྲིམས་ཀྱི་ཁྲིམས་འདི་ཚུ་ཨིན་པས་ལགས། ད་ཨ་ནི་ཚུ་ང་བཅས་ཀྱིས་མར་ལུ་མི་སྡེ་ནང་ལུ་ཁྲིམས་ཀྱི་ཞབས་ཏོག་འདི་ཚུ་ག་དེ་སྦེ་ཞུ་ནི་ཨིན་ན་ཨ་ནི་ཚུ་ག་ར་ཞིབ་འཚོལ་འབད་དེ་གིས་སྦེ་ཏེ་གཞུང་ལས་མ་དངུལ་ཤིག་གི་ཅིག་ར་ཞུ་མ་དགོ་པར་ཞིནམ་ད་ང་ར་གི་ཁ་ཐུག་ལས་ད་ཨ་ནི་ཚུ་ཞིབ་འཇུག་འབད་དེ་ག་དེ་སྦེ་ལག་ལེན་འཐབ་ནི་ཨིན་ན་ཏེ་ཁག་བདུན་དེ་ཅིག་ཏེ་ང་ར་གིས་ལག་ལེན་འཐབ་ནི་ལུ་གྲ་སྒྲིག་སྦེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ཅི་ད་ལྟོ་ནཱ་གི་མི་མང་ལུ་ཞུ་དོ་བཟུམ་སྦེ་འབད་བ་ཅིན་ད་ང་ར་རང་རྐྱང་གི་ཚོར་སྣང་ཨིན་ལགས། ད་ང་ལུ་སེམས་ཁ་ལུ་ག་དེ་སྦེ་ཤར་ཡི་ཟེར་བ་ཅིན་ཅིག་ལོགས་ཅིག་ཁ་ལས་ཏེ་ནཱ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་སྦེ་འབད་བ་ཅིན་ཏེ་བཙག་འཐུ་གྲུབ་པའི་གི་ཆེ་བསྟོད་ཅན་གྱི་འཐུས་མི་ཅིག་ཨིན་ཟེར་བའི་སྒང་ལས་ཏེ་རོགས་གཞུང་གི་ཏེ་ཤེས་རིག་གི་ལམ་ལུགས་ཀྱི་སྲིད་བྱུས་ནང་ལུ་ཏེ་ལགཔ་རྐྱབ་དོ་བཟུམ་ཅིག་སྦེ། ལོགས་ཅིག་ཁ་ལས་ནཱ་གིས་ད་ལྟོ་ཞུ་ཐངས་ལྟར་སྦེ་འབད་བ་ཅིན་སྲིད་ཚོགས་ཀྱི་འདེམས་ངོ་ཅིག་སྦེ་ཏེ་འདི་ནང་ལུ་ཁས་བླངས་འབད་དོ་བཟུམ་ཅིག་སྦེ་གི་འདི་ནང་ལུ་མ་དངུལ་མེད་རུང་ར་ཁྱོད་ར་གི་ཁ་ཐུག་ལས་ཏེ་རྩ་འགེངས་ཏེ་སྦེ་འབད་ནི་ཟེརཝ་ད་ལུ་འདི་ད་ནཱ་གི་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཀྱི་བར་ན་ཡང་ད་འདི་སྒྲིག་གཞི་ལམ་ལུགས་ཚུ་ཧ་མ་གོ་བཟུམ་མའི་གི་ཞུ་བ་འབདཝ་ད་ལུ་ད་མི་སེར་མགུ་འཐོམ་མི་བཅུག་ག་ཟེར། ལགས་སོ། ད་མ་པ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱི་ད་དེ་ཁར་འབད་བ་ཅིན་ང་བཅས་ཀྱི་ཚོགས་སྡེ་འདི་ཏེ་མི་སེར་གྱི་འཐུས་དཔོན་འདི་ཚུ་དེ་ལས་མར་ཚོགས་འདུ་འདི་སྤྱི་མི་ཆ་ཁྱབ་ཀྱི་ལམ་ལུགས་བཟུམ་ཅིག་ཨིན་མས་པ་ལགས། ཨིན་ཏེ་ར་འབད་དེ་འབད་རུང་ང་བཅས་མི་སེར་གྱི་འཐུས་མི་ཅིག་འབད་བ་ལས་བརྟེན་ཏེ་གིས་སྦེ་ད་དེ་བཟུམ་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ཟེརཝ་ད་ལུ་ད་སྤྱིར་བཏང་གི་བྱ་སྒོ་གི་རིམ་པ་ད་སྲིད་བྱུས་དང་ཕར་འཆར་གཞི་ནང་ལུ་ཡོད་པའི་གི་གཞུང་གི་གཙོ་རིམ་སྒྲིག་སྟེ་སྦེ་ཡོད་པའི་གི་འཆར་གཞི་འདི་ཚུ་ད་ཁོང་ཆ་ཁྱབ་ཀྱིས་སྦེ་ལག་ལེན་འཐབ་ནི། ད་དེ་ཚུ་ཚོགས་འདུ་གིས་སྦེ་ལག་ལེན་འཐབ་ནི་ཨིན་མས་པ་ལགས། ད་ང་བཅས་ར་གི་འགན་ཁུར་འདི་གཙོ་བོ་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཁྲིམས་བཟོ་འདི་དང་བསྐྱར་ཞིབ་འདི་ཨ་ནི་གི་ཁར་ལུ་ད་ང་བཅས་ཀྱི་དུས་ཚོད་ཡོད་མི་འདི་ཚུ་ཨ་ནི་བཟུམ་མའི་གི་ཏེ་ད་ཞིབ་འཚོལ་འབད་མི་འདི་ཚུ་ཏེ་ལག་ལེན་འཐབ་འཐབ་འགྱོ་ཅི་འབད་བ་ཅིན་ཏེ་དེ་གིས་ང་བཅས་མི་སེར་འཐུས་མི་ཅིག་གི་ཏེ་འགན་འཁྲི་ཅིག་འབགཔ་མ་གཏོགས་དེ་ནང་ལུ་ཏེ་སྲིད་བྱུས་ནང་ལུ་ལགཔ་རྐྱབ་མ་རྐྱབ་པའི་གི་ཏེ་རྣམ་པ་ཅིག་ང་རའི་ཁ་ཐུག་ལས་འདི་དེ་སྦེ་རྩ་དང་པོ་ལས་ར་མ་མཇལ། ང་བཅས་ཀྱི་ཁ་ཐུག་ལས་ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱི་སྲིད་བྱུས་ཀྱི་ནང་ལུ་ལགཔ་རྐྱབ་ནི་མེན་པར་ཞིནམ་ད་ལུ་ད་ལྟོ་ཡོད་མི་གི་སྲིད་བྱུས་འདི་ཚུ་ཏེ་ད་ལྟོ་ལག་ལེན་འཐབ་པའི་གི་གནས་སྐབས་ནང་ལུ་འདི་ཚུ་གི་བྱ་སྒོའི་རིམ་པ་འདི་ཚུ་ཏེ་ཁོང་གིས་སྒྲིག་མི་འདི་ཚུ་གུ་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་ཏེ་གིས་སྦེ་ང་བཅས་ར་གིས་ཤེས་ཤེསཔ་མཐོང་མཐོངམ་ཅིག་དེ་ནང་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་ཡར་རྒྱས་བཏང་ནི་མ་གཏོགས་རོགས་ཧེ་མ་ལས་བཟོ་བཞག་མི་འདི་ཚུ་ལུ་མ་བཏུབ་མ་བཅོ་བའི་གི་ལོ་རྒྱུས་སྦེ་རྩ་དང་པོ་ལས་ར་དེ་སྦེ་མེན་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ཅི་ཏེ་ནཱ་གིས་ཡང་བསྐྱར་ད་མི་མང་ལུ་ག་དེ་སྦེ་ཞུ་དེས་ཟེར་བ་ཅིན་ཏེ་སློབ་དཔོན་ཅིག་ལས་འགོ་བཙུགས་ཏེ་གིས་སྦེ་ཏེ་སློབ་དབུ་འཛིན་དེ་གི་ནང་ལས་ཏེ་རྫོང་ཁག་ཤེས་རིག་འགོ་དཔོན་འོགམ་ཚུན་ཚོད་ཀྱི་གོ་གནས་ནང་ལུ་དེ་ལས་སྒེར་གྱི་ནང་ལུ་ཡང་ཏེ་དབུ་འཛིན་ཅིག་སྦེ་ཕྱག་ཞུ་ཡི་གི་ཏེ་ལོ་རྒྱུས་ནང་ག་འབདཝ་ད་ལུ་ལོ་21་མི་ལོ་21་གི་རིང་ལུ་ཏེ་ཤེས་རིག་གི་ནང་ལུ་ར་ཕྱག་ཞུ་ཡི་ཟེར་བའི་གི་དེ་སྦེ་གི་ལོ་རྒྱུས་ཞུ་གནང་སྟེ། དེ་ཚུ་དེ་སྒང་ལུ་ཕྱག་ཞུ་བའི་གི་ནམ་དུས་དེ་ལས་ར་ཏེ་དེ་བཟུམ་མའི་གི་ཏེ་སྟབས་བདེཝ་མ་བདེཝ་ཡོད་མི་གི་ཏེ་ཐབས་ལམ་གསརཔ་ཡོད་མི་ཚུ་དེ་སྒང་ལས་ར་ག་ཅི་སྦེ་ཤེས་རིག་ལྷན་ཁག་དང་ཏེ་ཡང་ན་ལོ་ལྟར་དབུ་འཛིན་ཚུ་གི་ཞལ་འཛོམས་འབད་རུང་འདྲ་ལོ་ལྟར་ཤེས་རིག་ཞལ་འཛོམས་འབད་རུང་དེ་ཚུ་ནང་ལུ་གྲོས་འབུལ་དང་བསམ་འཆར་དང་གྲོས་གཞི་དེ་ཚུ་མ་ཕུལ་བར་ཞིན་ད་རེས་རང་དང་འདོད་ཅན་གྱི་འདེམས་ངོ་འབདཝ་ད་ར་དེ་ནང་ལུ་ཨིན་ཅི་མིན་ཅི་དེ་སྦེ་འབད་དགོ་ཟེར་སྦེ་བསྟན་འབདཝ་ད་ལུ་དེ་ནང་ཨ་ཙི་ཙི་སྟབས་མ་བདེཝ་དེ་སྦོམ་སྦེ་ར་འགྱོཝ་མས་ལགས། ལགས་སོ། ད་མ་པ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱིས་དེ་ཚུ་བྱ་རིམ་ཧེ་མ་ང་བཅས་ཀྱིས་ད་ལོ་ངོ་21་གི་རིང་ལུ་ཏེ་ཤེས་རིག་ནང་ལུ་ལག་ལེན་ཏེ་ད་ཕྱག་ཕྱི་ཞུ་བའི་གི་ནམ་དུས་དེ་ལུ་ང་བཅས་ར་ཁ་ཐུག་ལས་དེ་སྦེ་ར་མཛད་ཅི་ཟེར་དེ་སྦེ་ཞུ་ནི་སྦེ་ཨིན་ལགས། དེ་སྦེ་མཛད་པའི་གི་ཁར་ལུ་ད་ང་བཅས་ཀྱིས་དོ་རུང་ད་ལྟོ་ང་གིས་ཞུ་མི་འདི་ད་དེ་བཟུམ་མའི་གི་ཧེ་མ་གི་འདི་ཚུ་ལུ་སྟབས་བདེཝ་མ་བདེཝ་གི་ལོ་རྒྱུས་མེན་པར་ད་ང་བཅས་ཀྱིས་ད་ཅི་ང་གིས་ཞུ་དོ་བཟུམ་སྦེ་ཤེས་རིག་གི་གཙོ་རིམ་འདི་ང་བཅས་ཀྱིས་ཨ་ནི་བཟུམ་སྦེ་སྒྲིག་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཧེ་མ་ལས་ཤེས་རིག་འདི་ཡོད་པའི་གི་ཁར་ལུ་ཏེ་དོ་རུང་དེ་གུ་ལུ་ང་བཅས་ཀྱིས་རྒྱབ་སྐྱོར་འདི་དེ་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ད་རེ་རེ་བཞིན་དུ་གི་འདེམས་ངོ་རེ་རེ་བཞིན་དུ་གི་ཏེ་དེ་བཟུམ་མའི་གི་ད་ཞིབ་འཚོལ་གྱི་ཐོག་ལས་སྦེ་མི་མང་ལུ་དེ་བཟུམ་སྦེ་ཕྱག་ཕྱི་ཞུ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་དང་པ་ལུ་མི་དབང་མངའ་བདག་རིན་པོ་ཆེ་གི་ཏེ་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་འདི་དེ་ཨིན་པས། དེ་དང་འདྲཝ་སྦེ་ང་བཅས་ར་གི་ག་ཅི་བ་ཁག་ཆེཝ་འདི་ཏེ་མི་སེར་ཉམ་ཆུང་གི་ཨ་ལུ་ཚུ་བདག་འཛིན་འཐབ་སྟེ་གི་དེ་བཟུམ་སྦེ་འགྱོ་ནི་གི་གོ་སྐབས་ཅིག་འདུག་ཟེར། ད་ང་བཅས་ར་དེ་ཁར་ཧེ་མ་ཏེ་དེ་བཟུམ་སྦེ་གི་ཕྱག་ཞུ་བའི་གི་ནམ་དུས་ལུ་འབད་དེ་འབད་རུང་ང་བཅས་ཁ་ཐུག་ལས་ཏེ་ག་དེ་དྲག་དྲག་ཅིག་དེ་ནང་ལུ་ཏེ་ཤེས་རིག་གི་ནང་ལུ་གྲོས་འབུལ་ལས་དེ་སྦེ་ར་ཕུལ། དེ་དང་བསྟུན་པའི་གི་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་འབད་དེ་འབད་རུང་ཏེ་ཨ་ནི་བཟུམ་ཅིག་ཚུན་ཚོད་ཀྱི་ཏེ་ཤེས་རིག་གི་གནས་ཚད་འདི་ཨ་ནེམ་ཅིག་གུ་ལྷོད་པའི་ཚུན་ཚོད་ལུ་ཏེ་ང་རང་གི་ཁ་ཐུག་ལས་ཏེ་ད་དེ་ནང་ལུ་ཏེ་ད་གྲོས་འབུལ་ལེ་ཤ་ར་ཕུལ་ཏེ་གི་སྦེ་ཏེ་དེ་སྦེ་ར་འོང་ཡི་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ཅི་ནཱ་གིས་ད་ཅི་ག་དེ་སྦེ་ཞུ་དེས་ཟེར་བ་ཅིན་ད་རེས་ཏེ་2018ཀྱི་རྒྱལ་ཡོངས་ཚོགས་སྡེ་གི་ནང་ལུ་དང་འདོད་ཅན་གྱི་མི་ངོམ་ཅིག་འཐོན་མི་འདི་ཅིག་ཏེ་མི་དབང་མངའ་བདག་རིམ་བྱོན་ཚུ་གིས་སྦེ་ཏེ་འདི་ནང་ལུ་ཏེ་ད་རེས་ཏེ་ང་བཅས་ར་མི་དྲག་ཞན་དབྱེ་བ་མེད་པར་ལུ་ཏེ་གོ་སྐབས་གནངམ་ལས་བརྟེན་ཏེ་གིས་སྦེ་རང་གིས་འདི་ནང་ལུ་གོ་སྐབས་ལེན་ཏེ་གིས་མི་སེར་ལུ་ཕྱག་ཕྱི་ཞུ་ནི་ཟེར་བའི་གི་ཏེ་དེ་སྦེ་གི་མི་མང་ལུ་ཞུ་སྟེ། ཅིག་ལོགས་ཅིག་ཁ་ལས་ནཱ་གིས་ཐུགས་བཞེད་གནང་སྦེ་འབད་བ་ཅིན་སློབ་དཔོན་ནང་ལུ་བཞུགས་པའི་གི་ནམ་དུས་ལུ་ཏེ་གཞུང་དང་མི་སེར་ལུ་ཕྱག་ཞུ་བའི་གི་གྲངས་སུ་མ་ཚུདཔ་ཨིན་ན་ཟེར་ལགས། ད་རུང་ནཱ་གིས་ཏེ་མི་སེར་ཉམ་ཆུང་ཟེར་ར་ཉམ་ཆུང་ཟེར་ར་ ཕན་ཐོགས་ཅིག་ཆེ་ཟེར་སློབ་གྲྭ་ནང་ལུ་འབད་བ་ཅིན་མི་དྲག་ཞན་ཡོད་པའི་གི་ཨ་ལུ་ཚུ་ག་ར་འདི་ནང་འོང་འབདཝ་ད་ལུ་འདི་ནང་ལུ་མ་འོངས་ཏེ་རང་མ་འོངས་ཀྱི་ལཱ་གཡོག་གི་གོ་སྐབས་འབད་རུང་ད་མི་ཚེ་སྐྱོང་ནི་གི་གོ་སྐབས་འབད་རུང་ག་ར་ཤེས་རིག་ལས་བརྟེན་ཏེ་འབདཝ་ད་ལུ་ནཱ་བུ་གི་སློབ་དཔོན་དང་ཏེ་སློབ་བུ་འདི་ཚུ་གི་བཀའ་དྲིན་ལས་ཨིནམ་ལས་བརྟེན་ཏེ་སྦེ་དེ་བ་ལྷག་པའི་གི་གཞུང་ལུ་ཕྱག་ཕྱིད་ཞུ་ཚུགས་པའི་གི་ཏེ་འོས་འབབ་ཅིག་མ་གཟིགས། ཨ་ནི་འབདཝ་ད་ལུ་ནཱ་གི་འདི་ལྟ་བ་འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་དང་པ་ལུ་ལོ་ངོ་21་དེ་ཅིག་ཕྱག་ཞུ་བའི་གི་ནམ་དུས་འདི་ལུ་ཡང་ཏེ་ད་གཞུང་གི་ཕྱག་ཞུ་མེན་ཟེར་རྩ་དང་སྤུ་ལས་ར་མེན། འདི་ནང་ལུ་ཡང་མ་བཏུབ་བཏུབ་སྦེ་ཕྱག་ཞུ་ཡི། ཨིན་དེ་ར་འབད་དེ་འབད་རུང་ཡང་ཏེ་ད་ལྟོ་གི་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ད་ཅི་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་མངའ་བདག་རིན་པོ་ཆེ་གིས་གསེར་ཁྲི་གི་རྩ་བ་ལས་ཏེ་ང་བཅས་ལུ་དམངས་གཙོ་གི་རིང་ལུགས་འདི་གནངམ་ད་ལུ་ཏེ་ང་བཅས་ར་གི་མི་དྲག་ཞན་ཆེ་ཆུང་མེད་པར་འདི་ནང་ལུ་རང་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ཏེ་གོ་སྐབས་བཅའ་མར་གཏོགས་ནི་གི་གོ་སྐབས་ཅིག་དེ་བཟུམ་སྦེ་བཟོ་གནངམ་ད་ལུ་འདི་ནང་ལུ་རང་གི་ཁ་ཐུག་ལས་ཏེ་ད་ང་བཅས་ར་གི་འགན་ཁུར་དང་འགན་འཁྲི་དང་འཁྲིལཝ་ད་ལུ་ད་སློབ་དཔོན་ཅིག་འབད་བ་ཅིན་སློབ་དཔོན་འདི་གིས་ཏེ་ཁོ་གིས་འབད་ཆོགཔ་མ་ཆོག་པའི་གི་ལམ་ལུགས་ཅིག། དབུ་འཛིན་ཅིག་འབད་བ་ཅིན་དེ་གིས་འབད་ཆོགཔ་མ་ཆོག་པའི་གི་ལམ་ལུགས་ཅིག། དེ་བཟུམ་སྦེ་ཤེས་རིག་འགོ་དཔོན་ཅིག་འབད་བ་ཅིན་དེ་གིས་འབད་ཆོགཔ་མ་ཆོག་པའི་གི་ལམ་ལུགས་ཅིག་ལས་བརྒལ་ཏེ་གིས་སྦེ་ཏེ་འབད་ནི་གི་དབང་ཆ་དང་ལམ་ལུགས་ཅིག་ཏེ་གནམ་མེད་ས་མེད་སྦོམ་སྦེ་ཐོབ་མི་ཚུགས་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཁ་ཐུག་ལས་ཏེ་ད་ཨ་ནེམ་ཅིག་ཧེ་མ་ཕྱག་ཞུ་བའི་གི་ནམ་དུས་འདི་ལུ་ཏེ་ང་གིས་ད་ཅི་ཞུ་དོ་བཟུམ་སྦེ་ཨ་ནི་ཚུ་ང་བཅས་ཀྱིས་ངོས་འཛིན་འབད་མི་འདི་ཚུ་ཏེ་ད་རེས་ང་བཅས་ཀྱིས་ཏེ་ད་མི་སེར་གྱི་སྦུག་ལུ་ཏེ་ད་དེ་བཟུམ་སྦེ་གི་གོ་སྐབས་ཅིག་ཐོབ། དང་པ་ལུ་མི་སེར་གྱིས་ང་བཅས་ཀྱིས་ཞུ་མི་འདི་ཚུ་ལུ་ཡིད་ཆེས་བསྐྱེད། གཉིས་པ་གསུམ་ད་ལུ་ཏེ་ག་ཅི་བ་ཁག་ཆེཝ་འདི་ཏེ་དཀོན་མཆོག་གསུམ་གྱིས་མི་དེ་གི་རྒྱུད་ལུ་ཏེ་མི་དེ་གིས་གོ་སྐབས་ཅིག་སྤྲོདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་དང་མི་སེར་ལུ་ཕན་ཐོགས་ནི་མས་ཟེར་མི་གི་ཐུགས་རྗེ་གནང་སྟེ་གིས་སྦེ་ཐུགས་རྗེ་བྱིན་རླབས་ཅིག་གཟིགས་ཏེ་སྦེ་གོ་སྐབས་ཐོབ་ཡར་སོངམ་འདྲཝ་ཅིག་འབད་བ་ཅིན་ང་གིས་ད་ཅི་ཞུ་དོ་བཟུམ་མའི་གི་ང་བཅས་ཀྱིས་འབད་མི་གི་ལམ་ལུགས་འདི་ཚུ་ཏེ་མི་མང་ལུ་ཏེ་ཕྱག་ཞུ་ནི་གི་གོ་སྐབས་ཅིག་དཔེ་ཅིག་སྟོན་ནི་གི་གོ་སྐབས་ཅིག། དེ་ལས་ཧེ་མ་ང་བཅས་ཀྱིས་འབད་སྡོད་དེ་གིས་སྦེ་དབང་ཆ་མེད་མི་ཚུ་ཡང་ཏེ་ང་བཅས་ཀྱིས་ལག་ལེན་འཐབ་སྟེ་གིས་སྦེ་འབདཝ་ད་ལུ་ཏེ་ཨིན་ནི་འདི་ང་བཅས་ཀྱི་སྲིད་བྱུས་དང་ལམ་ལུགས་དང་འཁྲིལ་ཏེ་གིས་སྦེ་དེ་འབདཝ་ད་ལུ་ཕར་ཕྱག་ཞུ་བའི་གི་ནམ་དུས་ལུ་རང་རང་སོ་སོ་གི་ད་ང་བཅས་ར་གི་ད་ཁེ་དབང་ཅིག་རང་རང་སོ་སོ་གི་འབད་ནི་གི་དབང་ཆ་ཅིག་འདུག་པ་ལགས། ད་ཨ་ནི་ཚུ་ཏེ་ང་བཅས་ཀྱིས་དེ་བཟུམ་སྦེ་གི་ཏེ་འབད་འཐབ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་སློབ་གྲྭ་ནང་འབད་དེ་འབད་རུང་ང་བཅས་ར་སློབ་གྲྭ་གཅིག་བ་གིས་འབད་མི་ཚུགས་ལགས། ཤེས་རིག་འགོ་དཔོན་འབད་རུང་རྫོང་ཁག་གཅིག་ནང་བ་གིས་འབད་མི་ཚུགས་ལགས། ཏེ་དེ་ལས་ལྷག་སྟེ་སྦེ་འབད་ནི་གི་གོ་སྐབས་མིན་འདུག་པ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་དེ་བཟུམ་སྦེ་གི་ཨ་ནི་ཚུ་ལག་ལེན་འཐབ་སྟེ་སྦེ་འབད་བ་ཅིན་ཏེ་ད་འབྲུག་རྒྱལ་ཁབ་ནང་ལུ་ར་ཏེ་ཕན་ཐོགས་པའི་གི་ཏེ་དེ་བཟུམ་སྦེ་གི་ཏེ་ལམ་ལུགས་ཅིག་ཏེ་འགོ་འདྲེན་འཐབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཕན་མི་ཐོགས་ག་ཟེར་བའི་གི་མནོ་བསམ་ཅིག་བཏང་སྟེ་གིས་སྦེ་ཏེ་ད་རིས་ཏེ་དང་འདོད་ཅན་གྱི་མི་ངོམ་ཅིག་སྦེ་ཏེ་བཅའ་མར་གཏོགས་དགོ་མི་འདི་འདི་ཨིན་ཟེར་དེ་སྦེ་ཞུ་ནི་མས། ལགས། ད་ཅི་ད་དང་འདོད་ཅན་གྱི་མི་ངོམ་ག་ར་གིས་ར་ཏེ་ཧ་ལམ་བསམ་འཆར་འདི་ད་འདྲ་སུ་ཅིག་སྦེ་ར་མས། དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཞལ་ལས་གསུངམ་ད་ཏེ་གཞུང་དང་མི་སེར་ལུ་ཏེ་ཞབས་ཏོག་ད་གང་དྲག་ཞུ་ནི་གི་དོན་ལས་ཏེ་ཐ་དང་དམ་ཚིག་ལས་རྒྱུ་འབྲས་དཔང་དུ་བརྩི་སྟེ་གིས་སྦེ་ཕྱག་ཞུ་ནི་གི་དོན་ལས་ཏེ་ད་རེས་གདོང་ཁར་འཐོན་དོ་ཟེར། ལོགས་ཅིག་ཁ་ལས་འབདཝ་ད་ལུ་ཐད་རི་བ་རི་སྦེ་འབད་བ་ཅིན་མི་མང་ཤོས་ཅིག་གིས་ར་ག་དེ་སྦེ་ཏེ་བསམ་འཆར་འདི་ཚུ་བསྐྱེདཔ་སྨོ་ཟེར་བ་ཅིན་མཐའ་མཇུག་ཁར་འབད་འབདཝ་ད་ལུ་རང་དོན་ཐོབ་གོ་ས་ཐོབ་རིམ་པ་འདི་ལུ་ར་གཙོ་བཏོན་ཏེ་གིས་སྦེ་ཏེ་འདི་ཨིནམ་མ་གཏོགས་ཏེ་ཞལ་ལས་འདི་ག་དེ་སྦེ་གསུངས་ཏེ་ར་འབདཝ་ད་ནཱ་ཡིད་ཆེས་དང་འདྲོངས་དགོཔ་ཅིག་གནམ་མེད་ས་མེད་ཏེ་འབད་དགོཔ་ཅིག་བརྩི་མཐོང་བསྐྱེད་དགོཔ་ཅིག་མེད་ཟེར་འབདཝ་ད་ལུ་ཏེ་ནཱ་གི་ཁ་ཐུག་ལས་འདི། ལགས་སོ། ད་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་གཞན་མི་གི་ཐད་ཁར་ལུ་ང་གིས་རུང་ག་དེ་སྦེ་ཞུ་དོ་ག་ང་གིས་མི་ཤེས་ལགས། རང་རང་སོ་སོ་གི་ཏེ་བསམ་འཆར་ཡོད། ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ད་ཐོབ་གོ་ས་འདི་ལུ་ཡང་བལྟ་དགོ་ཟེར་མནོ་ཡི་ལགས། དེ་སྦེ་མནོ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་མི་སེར་གྱི་ཕྱག་ཞུཝ་ད་ལུ་ཏེ་མི་སེར་གྱི་ད་ཕྱག་ཞུ་བ་ཅིན་མི་སེར་གྱི་དཀའ་ངལ་དང་སྐྱིད་སྡུག་འདི་ཚུ་ཏེ་རི་བཟུམ་སྦེ་འབག་སྟེ་གིས་སྦེ་རང་གིས་གདོང་བཟང་དགོ་པས། ཏེ་གདོང་བཟངམ་ད་ལུ་གདོང་བཟང་ས་གི་ཏེ་ད་ས་གོ་འདི་ཚུ་ནང་ལུ་འགྱོཝ་ད་ལམ་བཀག་ཆ་མེད་པའི་གི་བཀབ་ནི་ཅིག། གློ་བ་ལུ་དཔའ་རྟགས་ཅིག། ཏེ་དེ་མེདཔ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་སྐྱིད་སྡུག་འདི་སེལ་ནི་གི་གོ་སྐབས་ཅིག་མི་ཐོབ་པས་ལགས། ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཡང་ང་བཅས་ཀྱིས་ཏེ་ཐོབ་གོ་ས་འདི་ཏེ་དབང་ཆ་ཅིག་མེདཔ་འདྲཝ་ཅིག་ང་ད་ཅི་གོང་ལས་ཞུ་ཡི་ལགས། དབང་ཆ་ཅིག་མེདཔ་ད་ར་ཞབས་ཏོག་འདི་ལེགས་ཤོམ་སྦེ་ཕུལ་མི་ཚུགས་པས། ཨ་ནི་དབང་ཆ་འདི་ཏེ་ད་ང་བཅས་ཀྱི་ན་བཟའ་འདི་དང་དཔའ་རྟགས་འདི་ཨིན་པས་ལགས། བཀབ་ནི་འདི་དང་དཔའ་རྟགས་འདི་ཨིན་པས། དེ་བཟུམ་སྦེ་ད་ང་བཅས་ར་གི་ད་དངོས་པོ་གི་ཨིན་མས་ལགས། ད་དཔེ་འབད་བ་ཅིན་རང་དོན་གྱི་ད་རང་དོན་གྱི་འདི་ཡང་ཏེ་མི་སེར་གྱི་ཕྱག་ཅིག་ཞུཝ་ད་ལུ་ཏེ་ད་དེ་བཟུམ་སྦེ་གི་ཏེ་ད་ཡར་ལས་ཏེ་དངོས་པོ་འབད་དེ་འབད་རུང་ཚད་དང་ལྡན་ཏོག་ཏོ་ཅིག་སྦེ་མ་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་མི་སེར་གྱི་ཕྱག་ཞུཝ་ད་ལུ་ཏེ་འགྱོ་དགོཔ་བཅའ་དགོཔ་ལེ་ཤ་སྦེ། ཏེ་ཨ་ནི་བཟུམ་སྦེ་འབདཝ་ལས་བརྟེན་ཏེ་གིས་སྦེ་དེ་གཉིས་ཆ་ར་ང་བཅས་ར་ལུ་ང་ར་ལུ་བཟུམ་ཅིག་འབད་བ་ཅིན་དེ་གཉིས་ཆ་ར་གི་དོན་ལུ་བལྟ་སྟེ་གིས་སྦེ་ཨ་ནི་བཟུམ་ཅིག་དབང་ཆ་དང་དངོས་པོ་ཨ་ནི་བཟུམ་ཅིག་འབད་བ་ཅིན་དེ་ནང་ལུ་ལཱ་ཕྱག་ཞུ་ནི་གི་གོ་སྐབས་འདི་ཨ་ནི་སྦེ་མཐོང་པས་ཟེར་འབད་ཞིནམ་ད་ལུ་ང་ར་གི་ཁ་ཐུག་ལས་འབད་བ་ཅིན་དབང་ཆ་ཡང་དགོ། དངོས་པོ་འདི་ཏེ་དེ་བཟུམ་སྦེ་ཡོད་མི་འདི་དེ་ལུ་ཡང་བལྟ་སྟེ་གིས་སྦེ་ཐོན་མི་འདི་དེ་སྦེ་ར་ཐོན་ཐོནམ་ཨིན་ཟེར་དེ་སྦེ་ར་ཞུ་དོ་ཞུ་ནི་ཨིན་ལགས། ལགས་སོ་ལགས། ད་འདི་ཚུ་ལྟ་བ་ཅིན་མིན་འདུག་ལགས། མཇུག་ར་ད་ངེའི་ཁ་ཐུག་ལས་དྲི་བ་ཁ་སྐོང་འདི་ཚུ་ཞུ་དགོཔ་ག་ནི་མེད། ད་ཁྱོད་ར་གི་ཁ་ཐུག་ལས་དམིགས་བསལ་དུ་ཏེ་སྤུ་ན་ཁ་རྫོང་ཁག་འབབ་རྒེད་འོག་འབད་རུང་འདྲ་ཏེ་སྤུ་ན་ཁ་རྫོང་ཁག་གི་རྒེད་འོག་གི་མི་སེར་ཡོངས་ལུ་འབད་རུང་འདྲ་ཞུ་ནི་བཅར་ནི་ག་ཅི་ར་འབད་རུང་ད་གོ་སྐབས་ཕུལ་གེ་ལགས། ལགས་སོ་ལགས། ཏེ་ད་ ད་རིས་ང་བཅས་ར་གི་ཏེ་དང་པ་ལུ་ང་ར་གི་ཏེ་རྒེད་འོག་གི་ཏེ་བར་རྒེད་འོག་གི་མི་སེར་ཆ་ཁྱབ་ཀྱིས་ཏེ་ང་ལུ་དེ་བཟུམ་སྦེ་གི་ཏེ་ཐུགས་གཏད་དེ་གིས་སྦེ་ཏེ་ང་ལུ་དེ་བཟུམ་སྦེ་གི་ཏེ་ད་འདི་ནང་ལུ་བཅའ་མར་ཅིག་གཏོགས་གནང་ཟེར་དེ་བཟུམ་སྦེ་གསུངས། ཏེ་དེ་ལས་དེ་ལུ་ཡང་ཏེ་ང་ར་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར། དེ་བཟུམ་སྦེ་ཏེ་ད་ང་བཅས་ཀྱི་གཙོ་བོ་ར་ཏེ་ང་བཅས་ར་གི་བར་རྒེད་འོག་གི་མི་སེར་དང་ཏེ་ལྷག་པར་དུ་སྤུ་ན་ཁ་རྫོང་ཁག་གི་མི་སེར་ཆ་ཁྱབ་ལུ་ང་ར་ཁ་ཐུག་ལས་གསོལ་འདེབས་འདི་ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ང་ར་ཏེ་ད་ཚུན་ཚོད་ཀྱི་བར་ན་ལུ་ལོ་ངོ་21་དེ་ཅིག་ཏེ་གཞུང་གི་ནང་ལུ་ཏེ་ད་གཞུང་གི་ཏེ་ཕྱག་ཅིག་ཞུ་སྟེ་གིས་སྦེ་འབདཝ་ད་ལུ་ཏེ་དེ་ནང་ལུ་ཏེ་ང་ར་ད་ཅི་གོང་ལས་ཞུ་དོ་བཟུམ་ཅིག་སྦེ་ཏེ་དུམ་གྲ་ཅིག་དེ་ནང་ལུ་ཞབས་ཏོག་གི་ཏེ་ད་རིམ་པ་དེ་ཚུ་ཏེ་ཞུ་མ་ཚུགསཔ་ལས་བརྟེན་ཏེ་གིས་སྦེ་ད་དེ་བ་ལྷགཔ་སྦེ་ཕྱག་ཞུ་ནི་གི་གོ་སྐབས་ཅིག་ཨིན་པས་ཟེར། ཏེ་དེ་གི་ནང་དོན་གཉིས་ལས་ཡང་ཏེ་ག་ཅི་ཁག་ཆེ་ཟེར་བ་ཅིན་ང་བཅས་སྤུ་ན་ཁ་རྫོང་ཁག་གི་མི་སེར་ཆ་ཁྱབ་ཀྱིས་ཏེ་ང་བཅས་འདེམས་ངོ་བརྒྱད་དང་དགུ་ག་དེ་སྦེ་ར་ཐོན་ཏེ་ར་འབད་དེ་འབད་རུང་ཨ་ནི་ཚུ་དྲག་པའི་གི་ནང་ལས་དྲག་ཤོས་ཅིག་ལུ་ཚོགས་རྒྱན་ཅིག་ཏེ་གནང་སྟེ་གིས་སྦེ་ཏེ་ད་གལ་སྲིད་ག་དེམ་ཅིག་སྦེ་ད་ང་བཅས་ར་གི་རྒས་ཤོས་སྦེ་ཏེ་དེ་ལས་གནམ་མེད་ས་མེད་ཀྱི་ཏེ་ད་འབྲེལ་བ་མེད་ག་ལུ་བཙུགས་ན་མ་ཤེས་པའི་གི་ཏེ་མི་སེར་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་ཆ་ཁྱབ་ཀྱིས་འདི་ཏེ་ད་མར་ཚོགས་རྒྱན་གྱི་སྒྲོམ་འདི་གི་གཙོ་བོ་བཞག་ཞིནམ་ད་ཡ་ད་དཀོན་མཆོག་གསུམ་མཁྱེན་སྨ་རེ། ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མི་སེར་ལུ་ག་གིས་ཕན་ཐོགས་མི་ཅིག་ལུ་བཙུགས་བཅུག་ཟེར་མི་གི་ཏེ་ཚོགས་རྒྱན་འདི་དེ་སྦེ་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་དང་པ་ལུ་དཀོན་མཆོག་གསུམ་གྱིས་ཡར་ལས་མར་ཐུགས་རྗེ་བྱིན་རླབས་གཟིགས། གཉིས་པ་ལུ་སོངམ་ད་ལུ་ཏེ་མི་ལེགས་ཤོམ་འདི་ལྕོགས་གྲུབ་ཅན་འདི་ཏེ་གདམ་འཐུ་འབད་ཚུགསཔ་ད་ལུ་ར་ཏེ་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་གཞུང་རྩ་བ་གསུམ་ལུ་ཕྱག་ཅིག་ཞུ་ཟེར་ཏེ་འབད་རུང་ཏེ་དེ་ཨིན་པས་ཟེར་ང་ར་ཁ་ཐུག་ལས་འདི་གསོལ་འདེབས་འདི་ཨ་ནི་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ཡོངས་ཀྱིས་ལེགས་ཤོམ་སྦེ་ར་གཟིགས་གཟིགས་འོང་། ཏེ་ད་ལྟོ་གི་འབད་བ་ཅིན་སྤུ་ན་ཁ་རྫོང་བར་རྒེད་འོག་ནང་ལས་ཏེ་སྐྱེས་ལོ་43་ལང་མི་སྐྱིད་ལོ་དབང་ཕྱུག་དང་གཅིག་ཁར་དངོས་མཐོང་དྲི་ལན་གྱི་ལས་རིམ་འདི་ཅིག་ཕུལ་ཚར་ཞུ་ནི་ལགས། ད་ཅི་དྲན་གསོ་བཟུམ་ཅིག་སྦེ་ང་ལས་རིམ་གཟིགས་མི་ཡོངས་ལུ་ད་དམིགས་བསལ་དུ་ཏེ་ང་བཅས་དང་འདོད་ཅན་གྱི་མི་ངོམ་ཚུ་ལུ་ཞུ་དགོཔ་ཅིག་འབད་བ་ཅིན་མ་གཞི་གིས་ང་བཅས་ཀྱི་རྒྱང་བསྒྲགས་ཁ་ཐུག་ལས་ཏེ་ད་དེ་ནང་ལུ་ཐོ་བཀོད་འདི་ཚུ་ག་གིས་ཏེ་ཧེ་མ་འབད་མི་དང་འཁྲིལ་ཏེ་གིས་སྦེ་ར་ཏེ་གོ་རིམ་སྒྲིག་སྟེ་གིས་སྦེ་ར་ཏེ་ད་ལྟོ་གོ་སྐབས་ཚུ་དེ་སྦེ་ར་ཕུལ་ཏེ་ར་ཡོད་ཞུ་ནི་ལགས། ཨིན་དེ་ར་འབད་རུང་ད་ང་བཅས་ར་འབྲུག་གི་བཙག་འཐུ་ལྷན་ཚོགས་ཁ་ཐུག་ལས་ཏེ་དེ་ནང་ལུ་ད་རྒེད་འོག་གི་འཛོམས་འདུ་འབད་རུང་རྒེད་འོག་གི་ཁ་ཐུག་ལས་ཏེ་གདམ་འཐུ་འབད་ནི་གི་འདེམས་ངོ་ཏེ་གདམ་འཐུ་འབད་ནི་གི་ནང་ལུ་ཏེ་གསལ་བསྒྲགས་ཚུ་ནམ་འབད་འོང་ག་མི་ཤེས་པས། ཏེ་གསལ་བསྒྲགས་འབད་ཚར་བའི་གི་ཤུལ་ལས་ང་བཅས་གོ་སྐབས་ཕུལ་མ་ཚུགས་པར་བརྟེན་ཏེ་གིས་སྦེ་ཏེ་ག་ར་གིས་གོ་སྐབས་ལེན་ཚུགས་པའི་ལཱ་ཁག་བཏང་ནི་སྦེ་ཞུ་ནི་ལགས། ཨིན་དེ་ར་འབད་རུང་ད་ལྟོ་ང་བཅས་ཀྱིས་འབད་ཚུགས་ཚུགས་ཅིག་འདི་ད་གཟའ་ཉིམ་དང་ཟླཝ་ནང་ལུ་ཡང་ཏེ་ང་བཅས་ཀྱིས་ད་དེ་ནང་ལུ་གཙོ་རིམ་སྒྲིག་སྟེ་གིས་སྦེ་ད་ལས་རིམ་འཕྲོ་མཐུད་དེ་ཕུལ་ནི་སྦེ་ཐག་བཅད་དེ་གིས་སྦེ་ད་དེ་འབདཝ་ལུ་བརྟེན་ཏེ་གིས་སྦེ་ད་ག་དེ་ཅིག་མགྱོགས་སུ་ཅིག་སྦེ་ཏེ་རང་གོ་སྐབས་ལེན་ནི་གི་ཐུགས་བཞེད་ཡོད་པ་ཅིན་ལེན་གནང་། ཏེ་ཤུལ་ལས་འབད་བ་ཅིན་ད་མ་གོ་སྐབས་རེ་ཕུལ་མི་ཚུགས། དེ་ནང་ལུ་ཏེ་ནཱ་གི་ཐུགས་ཕམ་ནི་གི་ཏེ་གཞི་ཅིག་ལུ་འགྱུར་ནི་གི་ཉེན་ཁ་ཡང་འདུག། ཨ་ནི་འབདཝ་ལུ་བརྟེན་ཏེ་སྦེ་ག་ར་གིས་འདི་ཚུ་ཏེ་ཐུགས་ཁ་ལུ་བསྣམས་ཏེ་གིས་སྦེ་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་ཞུ་ནི་ལགས། ད་མཇུག་ར་ད་སྐྱིད་ལོ་དབང་ཕྱུག་ལས་གནམ་མེད་ས་མེད་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་གེ།